ལགས་སོ། ཀུན་དགའ་ཝི་རང་ནཱ་གི་འཐུས་མི་ལས་ཞུ་བ་ཅིག་འདུག། ཡང་ནཱ་གི་གྲོས་དོན་འདི་ང་གིས་ཞུ་ད་པ་ཨིན་ན་སྐབས་ཐོག་རྐྱབ་སྟེ་གོ་སྐབས་འཐུས་མི་ལུ་ཕུལ་གེ་ལགས། ལགས་སོ། ལོག་ཡང་བསྐྱར་དུ་མཇུག་སྦེ་ཞུ་ནི་གི་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ད་རེས་ནཱ་ང་ར་གི་ཁ་ཐུག་ལས་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ནཱ་ཚོགས་མང་ཡོངས་ཀྱི་ཁ་ཐུག་ལས་འབད་དེ་གིས་འབད་རུང་ར་ཏེ་འདི་སྟབས་མ་བདེཝ་ཡོདཔ་སྦེ་ཏེ་ངོས་ལེན་མཛད་དེ་གིས་སྦེ་ཏེ་འདི་ནང་ལུ་བསམ་འཆར་དང་བསམ་འཆར་བརྗེ་སོར་དང་རང་རང་ས་གི་ཏེ་ཚོགས་མང་གི་ཁ་ཐུག་ལས་ཉམས་མྱོང་འདི་ཚུ་ག་ར་ལེགས་ཤོམ་སྦེ་བཤད་གནང་དེས་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་དེ་གིས་འབད་རུང་ར་ཏེ་ད་ནཱ་ལུ་ཚོགས་མང་གི་ཁ་ཐུག་ལས་ཏེ་ནཱ་ཡང་བསྐྱར་དུ་གཞུང་གི་ཁ་ཐུག་ལས་མཛད་མི་འདི་ལུ་ཏེ་ད་བསྟོད་བསྔགས་འདི་ཚུ་ཕུལ་དེས་ལགས། ང་ར་གི་ཁ་ཐུག་ལས་འབད་དེ་གིས་འབད་རུང་ར་གཞུང་གིས་མཛད་མི་འདི་མཛད་དེས་ཟེར་ཞུ་ཡི་ལགས། དེ་འབདཝ་ད་ལུ་ཏེ་ནེ་ཅིག་མཛད་པ་གིས་བཏུབ་པས་ག་ཟེར་བ་ཅིན་མི་བཏུབ་པས་ཟེར་ཞུ་ཡི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ཐོན་ཐོན་ས་ར་འདུག་པ་ལགས། ཏེ་དཀའ་ངལ་དང་གདོང་ལེན་འདི་ང་བཅས་ཀྱིས་ཏེ་སྦུག་ལུ་བཙུགས་ཏེ་གིས་སྦེ་ར་སེལ་དགོཔ་འདུག་ཟེར། ཏེ་མཇུག་མཐའ་མཇུག་ལུ་ང་བཅས་ནཱ་མི་རྗེ་བློན་ཆེན་དང་མི་རྗེ་ནཱ་སོ་ནམ་བློན་པོ་གི་ཁ་ཐུག་ལས་མ་པ་ཧིང་སངས་ས་སྦེ་ཞུ་གནང་དེས་ལགས། ཨིན་དེ་གིས་འབད་རུང་མཇུག་མཐའ་མཇུག་ལུ་ལྟ་མ་ཏེ་འདི་བདག་འཛིན་འབད་མི་གི་ལས་ཁུངས་ཅིག་ར་སྒྲིང་སྒྲིང་སྦེ་མེད་པའི་གི་ལོ་རྒྱུས་ཅིག་ཞུ་འབདཝ་ད་ལུ་ཏེ་གསུང་གྲོས་འདི་ང་བཅས་ནངས་པ་གནངས་ཚེ་ལོག་ཅི་ལོག་ཅི་ར་ཐོན་སྡོད་ནི་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་གིས་བསམ་པ་རྫོགས་དང་མ་རྫོགས་ཀྱི་ཏེ་འདི་ནང་ལུ་ནཱ་སོ་ནམ་བློན་པོ་གི་ཁ་ཐུག་ལས་ཞུ་དེས། ཏེ་འདི་ནཱ་ལས་ཕར་ད་ག་དེ་སྦེ་མཛད་ནི་ཨིན་ན་ག་ར་ཏེ་ཡོངས་འབྲེལ་གྱི་ནང་གློག་རིག་ཡོངས་འབྲེལ་ནང་ལས་ཕར་ཨིན་ཟེར། ཏེ་ང་བཅས་ཀྱིས་ག་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་མཇལ་འབདཝ་ད་ལུ་མ་འདྲཝ་ཅིག་སྦེ་མཛད་ནི་གི་དོན་ལས་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ག་ར་ང་བཅས་ཀྱིས་ད་ད་རེས་ནད་ཡམས་ལུ་བརྟེན་ཏེ་གིས་སྦེ་ཏེ་འབད་མ་ཚུགས་པའི་གི་ལོ་རྒྱུས་རྐྱངམ་ཅིག་ཨིན་པས་ལགས། ཏེ་ནད་ཡམས་འདི་ནམ་སངས་འོང་ག་ང་བཅས་ཀྱིས་ཞུ་མི་ཤེས་ནི་མས་ཟེར་ཞུ་ནི་ལགས། ནད་ཡམས་འདི་ལོ་དག་པ་ཅིག་དེ་སྦེ་ར་སྡོད་ནི་ཨིན་པས་ལགས། ཏེ་སྔོན་མ་གི་གཞུང་ཚུ་གིས་མཛད་མ་ཚུགས་པའི་གི་ལོ་རྒྱུས་ཅིག་ཞུ་དེས་ལགས། ང་སྔོན་མ་གི་གཞུང་གི་སྐོར་ལས་ཞུ་དགོཔ་མེད། དེ་འབདཝ་ད་ལུ་མི་སེར་སོ་ནམ་པ་ཚུ་ལུ་སྔོན་མ་དཀའ་ངལ་ཨ་ནི་བཟུམ་མ་ཐོན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་གིས་ཞུ་དགོ་པའི་གི་གནད་དོན་ངོ་མ་འདི་ར་ཏེ་ནཱ་རེ་བ་རེ་ཆ་འདི་ར་ཏེ་ད་རེས་ནཱ་ད་ཅི་ཚོགས་མང་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་རང་གི་རྒྱལ་ཁབ་ནང་ལས་ཐོན་མི་འདི་ཚུ་ཏེ་དུས་ཚོད་ཁར་བསྡུ་འཇོམས་འབད་དེ་གིས་སྦེ་ཚོང་འབྲེལ་འཐབ་མ་ཚུགས། གཉིས་པ་ཟེརཝ་ད་ལུ་ཁེ་ཕན་ཡོདཔ་ཅིག་བཟོ་མ་ཚུགས། ཏེ་ད་ནང་འཁོད་ནང་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་རྫས་སྦྱོར་མ་ལུས་པའི་གི་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་རང་གི་སྒོ་ཁར་ལྷོད་མ་ཚུགས། ཏེ་མཇུག་མཐའ་མཇུག་ལུ་ཏེ་ང་བཅས་ར་རྒྱལ་ཁམས་ལུ་སྐུ་གྱོང་འདུག་ཟེར་ཞུ་ནི་ལགས། རྒྱལ་ཁམས་ལུ་སྐུ་གྱོང་འདུག་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཏེ་མཇུག་མཐའ་མཇུག་ལུ་ནང་འདྲེན་འདི་འབོར་ཆེ་ཏོག་ཏོ་སྦེ་ར་ཨ་ནི་ཏེ་མར་ལས་རྫས་སྦྱོར་བླུག་མི་འདི་ནང་ལུ་འབད་དེ་གིས་སྦེ་ཏེ་ང་བཅས་ལོངས་སྤྱོད་དགོ་པས་ལགས། ད་ཨ་ནི་འབདཝ་ད་ལུ་མཇུག་མཐའ་མཇུག་ལུ་ང་ར་ཁ་ཐུག་ལས་ཏེ་རེ་བ་རེ་ཆ་འདི་ག་ཅི་བསྐྱེད་ཡི་ཟེར་བ་ཅིན་ཏེ་ད་རེས་ནཱ་གསུང་གྲོས་འདི་རྒྱས་ཤིང་རྒྱསཔ་སྦེ་ཞིབ་པར་དུ་གནང་སྟེ་གིས་སྦེ་གུ་ཡངས་ཀྱི་ཐོག་ལས་གནང་སྟེ་གིས་སྦེ་ཏེ་ནཱ་ལས་ཕར་ད་སྲིད་བྱུས་དང་ལམ་སྟོན་ཅིག་གཏན་འཇགས་ཀྱི་ཐོག་ལས་སྦེ་ཏེ་མི་སྡེ་ཚན་སྡེ་ཚན་བཏང་སྟེ་གིས་སྦེ་མེན་པར་འབད་ཞིནམ་ལས་སྲིད་བྱུས་དང་ལམ་སྟོན་གྱི་ཐོག་ལས་སྦེ་འབད་ཞིནམ་ལས་ཏེ་ནཱ་ལས་ཕར་ད་རེ་བ་རེ་ཆ་ར་མཇུག་ར་ག་ཅི་སྨོ་ཟེར་བ་ཅིན་ཏེ་ནཱ་ལས་ཕར་ད་མི་སེར་སོ་ནམ་པ་ཚུ་ལུ་སྟབས་མ་བདེཝ་ཐོན་ནི་མེདཔ་ཅིག་ལགས། ཚོང་འབྲེལ་གནངམ་ད་ལུ་ལགས། ནང་འཁོད་ནང་ཚོང་འབྲེལ་ཨིན་རུང་འདྲ་ཕྱི་རྒྱལ་ཁབ་ཚོང་སྒྱུར་འབད་དེ་གིས་འབད་རུང་འདྲ། ཏེ་མཇུག་ར་ང་ར་གི་རེ་བ་རེ་ཆ་འདི་ག་ཅི་སྨོ་ཟེར་བ་ཅིན་ང་ར་རྐྱངམ་ཅིག་མེན་ལགས། འདི་ང་བཅས་ར་རྒྱལ་ཁམས་ཀྱི་རེ་བ་རེ་ཆ་འདི་ཏེ་ཕྱི་རྒྱལ་ཁབ་ལས་ནང་འདྲེན་འབད་ནི་འདི་ག་དེ་མར་ཕབ་ཚུགས་ཚུགསཔ་ཅིག་ལགས། ཏེ་ནང་ན་ལས་ཕྱིར་ཚོང་འབད་ནི་འདི་ག་དེ་མང་མང་ཅིག་འབད་ཚུགསཔ་ཅིག། ཏེ་ཨ་ནི་གི་རེ་བ་རེ་ཆ་ཨིན་ཟེར་ཞུ་ནི་ལགས། ཏེ་ད་རེས་ཀྱི་ནཱ་གསུང་གྲོས་གནང་ཐངས་ལུ་བལྟ་བ་ཅིན་འདི་དེ་སྦེ་མི་འགྱོ་ནི་བཟུམ་ཅིག་གི་ཏེ་ད་དོགས་པ་ཅིག་ཆགས་ཡི་ཟེར་ཞུ་ནི་ལགས། མཇུག་ར་ང་ར་ཁ་ཐུག་ལས་ཏེ་གྲོས་འདེབས་གཉིས་ད་ཚོགས་གཙོ་གིས་ཏེ་མ་བཏུབ་བཏུབ་སྦེ་ཡར་ལས་ཁྲི་ཁ་ལས་གསུངས་གནང་ཡི། དེ་ལུ་རྒྱབ་སྐྱོར་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་མ་པ་ཕྱག་ཡར་སེང་གི་ཐོག་ལས་སྦེ་ར་ང་བཅས་དེ་ལུ་རྒྱབ་སྐྱོར་གནང་སྟེ་ཨིན་རུང་ར་ཏེ་མ་པ་རོགས་གྲོས་དོན་ཕུལ་མི་ཀུན་དགའ་བིར་ལགས་ཀྱིས་སྦེ་ཏེ་གྲོས་དོན་འདི་གུ་ལུ་བསམ་པ་རྫོགས་མ་རྫོགས་ཀྱི་གོ་སྐབས་ཅིག་ཏེ་བཞེས་ནི་ཧེ་མ་ཨ་ཙི་ཅིག་ལས་ར་ཕུལ་དགོ་ནི་མས་པ། ཏེ་འཐུས་མི་ཧོངས་ལས་ཞུ་བ་མ་ལྷོད། ཏེ་ང་རའི་ཧོངས་ལས་ཏེ་ཕུལ་མ་ཚུགས་པས། ཨིན་རུང་ར་ད་ལྟོ་ཕུལ་ཏེ་གིས་སྦེ་ང་བཅས་